མདོ་མཛངས་བླུན་ནང་ལས་རྒྱལ་པོ་ཤུ་དོ་ལ་གར་གནས་ཟེར་མི་འདི་གི་གཏམ་རྒྱུད་འདི་བཤད་ནི། བདག་ཅག་གི་སྟོན་པ་བཅོམ་ལྡན་འདས་རྒྱ་གར་རྒྱལ་པོའི་ཁབ་རཱཇ་གིར་བྱ་ཀ་ལན་ད་ཀ་གནས་ཡོད་མི་ཚལ་ནང་བཞུགས་བཞུགསཔ་ཨིན། དེའི་ཚེ་སངས་རྒྱས་ཀྱི་ཉན་ཐོས་ཀུན་དགའ་བོ་འདི་གིས་པུས་མོ་ས་ལུ་བཙུགས་ལགཔ་ཐལ་མོ་སྦྱར་སྦེ་སངས་རྒྱས་ལུ་ཞུ་བ་ཅིག་ཕུལ་ཕུལཝ། ཀུན་ཤེས་ཀཽ་ཎྜི་ནྱ་ལ་སོགས་པའི་གི་དགེ་སློང་ལྔ་འབད་མི་ཅིག་སངས་རྒྱས་ཀྱིས་ཝཱ་ར་ཎ་སི་ལུ་ཆོས་ཀྱི་འཁོར་ལོ་དང་པོ་བསྐོར་བའི་སྐབས་སུ་ལུ་ཏེ་འཁོར་གྱི་འདུས་པ་དང་པོ་སྦེ་ཆོས་ཞུ་བར་ལྷོད་མི་འདི་ཁོང་གིས་སྔོན་གྱི་དུས་ནང་ལུ་རྒྱུ་དང་རྐྱེན་ག་ཅི་བཟུམ་ཅིག་བསགས་བསགསཔ་ཨིན་ན་ཟེར་སངས་རྒྱས་ལུ་ཞུ་བ་ཕུལ་ཡི་ཟེར། སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་མས། དགེ་སློང་ལྔ་པོ་འདི་སྔོན་ཡང་ཁོང་གིས་ངེ་གི་ཤ་ཟ་སྟེ་སྦེ་ཁོང་སྡུག་བསྔལ་ལས་གྲོལ་བདེ་བ་ཐོབ་ཅི་ཟེར། དེའི་སྐབས་ཀྱི་འབྲེལ་བ་ཅིག་དང་སྨོན་ལམ་གྱི་ནུས་མཐུ་ལུ་བརྟེན་ཏེ་སྦེ་ཚེ་ད་རེས་ང་སངས་རྒྱས་ཏེ་སྦེ་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ཁོང་ངེ་གི་ཆོས་ཞུ་མི་གི་འཁོར་དང་པོ་སྦེ་སྐྱེ་དགོཔ་ཨིན་ཟེར་གསུངམ་ད་ཀུན་དགའ་བོ་གིས་ཞུཝ་མས། ཁོང་ལྔ་པོ་འདི་གིས་སྔོན་ག་ཅི་ར་འབདཝ་ཨིན་ན་གསུང་གནང་ཟེར་ཞུ་བ་ཕུལཝ་ད་ལུ་སངས་རྒྱས་ཀྱིས་ཀུན་དགའ་བོ་ཟེར། སྔོན་འདས་པའི་གི་བསྐལ་པ་ཚད་མེད་པ་གྲངས་མེད་པ་བསམ་གྱིས་མི་ཁྱབ་པ་ཅིག་འདས་པའི་གི་སྔོན་ལུ་ཨིན་ཟེར། འཛམ་བུ་གླིང་འདི་ནང་ལུ་རྒྱལ་པོ་ཤུ་དོ་ལ་གར་གནས་ཟེར་མི་ཅིག་བྱོན་ཡི་ཟེར། རྒྱལཔོ་འདི་ཁོ་གི་མངའ་འོག་ནང་ར་རྒྱལཔོ་སྟོང་ཕྲག་84་ཨ་ནེམ་ཅིག་ལུ་དབང་བསྒྱུར་བའི་གི་འཛམ་བུ་གླིང་དབང་ཚུགས་པའི་གི་རྒྱལཔོ་ཅིག་ཨིན་ཟེར། ཁོང་གི་རྒྱལ་ཁབ་འདི་ནང་ལུ་ཆརཔ་རྩ་ལས་ར་འབབ་མ་བཏུབ་པར་སྡོད་ད་ཞིནམ་ལས་ཏེ་རྩིས་མཁན་དང་མོ་པ་འདི་ཚུ་འབོ་ཞིན་ན་རྩིས་བལྟ་བཅུག་བཅུགཔ་ཨིན་ཟེར། རྩིས་བལྟ་སྟེ་སྦེ་འབདཝ་ད་རྩིས་ནང་ལས་ཏེ་ལོ་12་ཟེར་མི་འདི་ཆརཔ་མ་པ་ལས་མི་འབབ་པས་ཟེར་ཐོན་འོང་ཡི་ཟེར། དེ་ལས་རྒྱལཔོ་ཐུགས་གནམ་མེད་ས་མེད་སྡུག་སྟེ་སྦེ་ད་འབདན་ངེ་གི་རྒྱལ་ཁབ་ནང་མུ་གེ་ཅིག་ཐོན་ནི་ཨིན་པས་ཟེར། ད་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ཁ་ཟས་ག་དེ་སྦེ་བྱིན་ནི་ན་ཟེར་ཐུགས་སྡུག་སྟེ་སྦེ་ཏེ་རྒྱལཔོ་འདི་གི་མངའ་འོག་གི་རྒྱལ་ཕྲན་འདི་ཚུ་དང་བློན་པོ་འདི་ཚུ་ག་ར་འབོ་སྦེ་སྦེ་ཏེ་བསྟུན་གྲོས་རྐྱབ། ཏེ་རྒྱལ་པོའི་གི་བང་མཛོད་ནང་ཡོད་པའི་གི་འབྲུ་འདི་ཚུ་ཏེ་ཚད་འཇལ་ཏེ་སྦེ་ཏེ་རྒྱལཔོ་འདི་གི་མངའ་འབངས་ཀྱི་མིའི་གྱངས་ཁ་དང་ཏེ་འབྲུ་ཡི་གི་གྱངས་ཁ་རྩིས་རྐྱབ་སྟེ་སྦེ་ལོ་12་ཚུན་ཚོད་ཀྱི་ནང་ན་ལུ་མི་རེ་རེ་ལུ་ཏེ་འབྲུ་ཉིནམ་རེ་ནང་འབྲུ་ཕི་ཏ་རེ་རེ་སྦེ་རྩིས་རྐྱབ་སྟེ་འབད་ས་ཅིག་རུང་ཏེ་རྒྱལ་པོའི་བང་མཛོད་ནང་གི་འབྲུ་འདི་གིས་ཏེ་རྒྱལ་ཁབ་དེ་ནང་གི་མི་སེར་གྱི་ལོ་12་ཀྱི་རྒྱགས་སྐལ་མི་ལང་མས་ཟེར། དེ་ལས་ལོ་གཅིག་ལས་ལོ་གཅིག་མུ་གེ་འདི་ཆེ་སུ་ཆེ་སུ་སྦེ་མི་འདི་ཚུ་ཡང་ཤི་མི་མང་སུ་མང་སུ་སྦེ་ཐོན་སྦེ་འབད་ཞིནམ་ལས་ཏེ་རྒྱལཔོ་འདི་གིས་ཐུགས་བཞེད་ཅིག་གནང་སྟེ་སྦེ་ཐབས་ཅིག་འཚོལ་ད་ཡི་ཟེར། ཏེ་ཐབས་གཞན་འདི་ག་ནི་ཡང་མིན་འདུག་ཟེར་མས། དེ་ལས་ཚར་གཅིག་འབདཝ་ད་རྒྱལཔོ་ཁོ་རའི་གི་བཙུནམོ་དང་ཏེ་ཕྱག་ཞུ་མི་འདི་ཚུ་ལ་ལུ་ཅིག་སྐྱེད་མོས་ཚལ་ཏེ་མེ་ཏོག་གི་ལྡུམ་ར་ནང་ལས་ཕར་ཁམས་སངས་ལུ་སོང་། ལ་ལུ་ཅིག་ཏེ་དེ་ལས་ཞག་ཉལ་ཏེ་སྦེ་གཉིད་མ་སད་ཅིག་ནང་ལུ་རྒྱལཔོ་འདི་གཙང་དང་བཞེངས་བྱོན་སྦེ་འབད་ཞིནམ་ལས་ཏེ་ཕྱོགས་བཞི་ལུ་ཕྱག་འཚལ་སྦེ་སྦེ་དམ་བཅའ་ཅིག་ལེན་ལེནམ་ཨིན་ཟེར། རྒྱལ་ཁམས་དེ་ནང་ལུ་མུ་གེ་ཐོན་ཏེ་སྦེ་མི་ག་ར་ད་ལྟོཝ་བཀྱེས་ཤི་ནི་ཨིན་པས་ཟེར། ཏེ་ད་ངེ་གི་ད་རེས་ཀྱི་ལུས་རྟེན་འདི་ཏེ་ཚེ་འཕོས་ཞིནམ་ལས་སྐྱེ་བོ་དེའི་ཤུལ་མ་འདི་ཏེ་རྒྱལ་ཁབ་དེ་ནང་གི་རྒྱ་མཚོ་ནང་ལུ་ཉ་སྦོམ་ཅིག་སྦེ་སྐྱེས་ཞིནམ་ལས་ཏེ་ངེ་གི་གཟུགས་ཁ་གི་ཉ་ཡི་གི་ཤ་འདི་གིས་རྒྱལ་ཁམས་འདི་གི་མི་སེར་ཚུ་ལུ་ཏེ་ལྟོཝ་བཀྱེསཔ་སངས་མི་གི་རྒྱགས་སྐལ་སྦེ་བྱིན། ཁོང་ཆ་ཁྱབ་ངེ་གི་ཤ་ཟ་ཞིནམ་ལས་ག་ར་ཏེ་མུ་གེ་གི་འཇིགས་པ་ལས་ཐར་བཅུག་ཟེར་སྨོན་ལམ་བཏབ་སྦེ་སྦེ་ཤིང་ཅིག་གུ་འཛེགས་ཞིནམ་ལས་ཏེ་མཆོངས་ཏེ་སྦེ་ཏེ་གཤགས་གཤགསཔ་ཨིན་ཟེར། ཏེ་རྒྱལཔོ་བྱང་ཆུབ་སེམས་དཔའི་གི་ཐུགས་བསྐྱེད་སྨོན་ལམ་ལས་བརྟེན་ཏེ་སྦེ་ཏེ་ཚེ་འཕོས་ཅིག་རྒྱལ་ཁབ་དེ་ནང་གི་རྒྱ་མཚོ་སྦོམ་ཅིག་ནང་ལུ་ཉ་ཧོ་དཔག་ཚད་500་འབད་མི་ཅིག་སྦེ་སྐྱེས་འོང་ཡི་ཟེར། ཏེ་བྱང་ཆུབ་སེམས་དཔའི་སྨོན་ལམ་གྱི་མཐུ་ལས་སྦེ་ཉ་དེ་རྫུས་སྐྱེས་སྦེ་ཚར་གཅིག་ནང་ར་ཏེ་དཔག་ཚད་500་འབད་མི་གི་གཟུགས་སྦེ་ཏེ་གྲུབ་སྟེ་སྦེ་འོངམ་མས་ད། ཏེ་གཡུས་དེ་ནང་གི་ཤིང་འཐུ་མི་གི་མི་ལྔ་འབད་མི་ཅིག་ཏེ་ཆུ་ཡི་གི་མཐའ་མ་ལུ་འོང་སྦེ་སྦེ་ཏེ་ཤིང་འཐུ་སྟེ་སྦེ་སྡོདཔ་ད་ཉ་འདི་བྱང་ཆུབ་སེམས་དཔའི་གི་སྤྲུལ་པ་འབད་ནི་འདི་གིས་ཁོ་གིས་མི་ཡི་གི་སྐད་རྐྱབ་ཚུགས་པས་ཟེར། ཏེ་ཁོང་ལྔ་པོ་འདི་ལུ་ཁྱེད་ཆ་ཁྱབ་ལྟོཝ་བཀྱེསཔ་འདྲཝ་ཅིག་འབད་བ་ཅིན་ངེ་གི་ཤ་བཅད་དེ་སྦེ་ཟ་ཟེར། ཏེ་ཁྱེད་ར་གིས་ངེ་གི་ཤ་འདི་སྤོ་སྟེ་སྦེ་ག་དེ་ཅིག་ཐེབས་ཅིག་འབག་སྟེ་སྦེ་སོང་ཟེར། ཏེ་ཁྱེད་ངེ་གི་ཤ་འདི་ཟཝ་འདྲཝ་ཅིག་འབད་བ་ཅིན་ཏེ་ཕྱི་མ་ཏེ་མངོན་པར་སངས་རྒྱས་ཏེ་སྦེ་ཏེ་དམ་པའི་ཆོས་ཀྱི་བདུད་རྩི་མྱོང་ནི་གི་སྐལ་བ་ཡང་ཐོབ་ཚུགས་ཟེར། གཡུས་ཁར་ཡོད་མི་གི་མི་ཚུ་ལུ་ཡང་ལྟོཝ་བཀྱེས་སྦེ་སྦེ་མུ་གེ་གི་དཀའ་ངལ་བྱུང་མི་ཚུ་ག་ར་ངེ་གི་ཤ་ཟ་བར་ཤོག་ཟེར་སླབ་ཟེར། ཏེ་ཉ་འདི་གིས་ཁོང་ལུ་ཨ་ནི་སྦེ་སླབ་མས་ཟེར། དེ་ལས་ཁོང་གིས་ཏེ་ཉ་ཧོ་འདི་གིས་སླབ་དོ་ཡོད་དོ་བཟུམ་སྦེ་ར་ཉ་ཧོ་འདི་གི་གཟུགས་ཁ་ལས་ཤ་འདི་བཅད་ཁོང་ར་ཡང་ཟ། ཁོང་རའི་ཁར་ཐེབས་ཐེབས་ཅིག་འབག། ཏེ་མི་ག་ར་ལུ་ཡང་དེ་གིས་མདའ་གཞུ་སྦེ་འབད་ཞིན་ན་ཏེ་མི་འདི་ཚུ་ག་ར་རྒྱ་མཚོའི་མཐའ་མར་འོང་། ཏེ་དེ་ལས་ཉ་ཧོ་འདི་གི་ཤ་སྤོ་ཅི་ར་ཏེ་འབག་སྦེ་སྦེ་ཡུདཔ་ཅིག་ཁ་ལས་ཏེ་ཉ་ཡི་གི་རྩིབ་ལོགས་གཡས་ཁ་ཐུག་འདི་ཤ་ཡི་ཧག་པ་རྫོགས་ར་རྫོགས། ཏེ་གཡོན་ཁ་ཐུག་འདི་གུ་བཤེད་དེ་སྦེ་ཏེ་སྤོ་ཟ་ནི་འགོ་བཙུགས་ཅི། དེ་ལས་གཡོན་ཁ་ཐུག་འདི་རྫོགས་པའི་སྒང་ལས་ཉ་འདི་ལ་ཧེ་འགྱུར་ཏེ་སྦེ་མར་ཕོཝ་གུ་ལས། དེ་ལས་ཕོཝ་གུ་ལས་སྤོ་ཟ་ཚརཝ་ད་ལུ་ཏེ་ལ་ཧེ་འགྱུར་ཏེ་སྦེ་རྒྱབ་ཀྱི་ཏེ་ཤ་ཡི་ཧག་པ་འདི་ཚུ་ཨ་ནི་སྦེ་སྤོ་ཟ་བཅུགཔ་ཨིན་པས་ཟེར། འཛམ་བུ་གླིང་གི་མི་འདི་ཚུ་ག་ར་དེ་ནང་ལུ་འཛོམས། ཏེ་ཉ་ཧོ་འདི་གི་གཟུགས་ཀྱི་གཡས་གཡོན་སྟེང་འོག་གི་ཤ་འདི་ཚུ་རིམ་པ་བཞིན་དུ་བཅད་ཟ་སྟེ་སྦེ་ལོ་12ཟེར་མི་འདི་འཇིག་རྟེན་ནང་གི་མུ་གེ་གི་འཇིགས་པ་ལས་ཏེ་གྲོལ་བར་བྱས་ཅི་ཟེར། ཏེ་ཉ་ཧོ་འདི་བྱང་ཆུབ་སེམས་དཔའི་གི་གཟུགས་སྦེ་སྦེ་འབད་ནི་འདི་གིས་ཉ་ཧོ་འདི་གི་ཤ་ཟ་ཟ་ཅིག་སྦེ་གི་རྒྱུད་ལུ་སྙིང་རྗེ་དང་ཆོས་ཀྱི་སེམས་བསྐྱེད་དེ་སྦེ་ཏེ་མི་ཚེ་འདི་ལུ་དེ་ལས་ཚེ་འཕོསཔ་ཅིག་མཐོ་རིས་ལྷ་ཡི་ལུས་ལུ་སྐྱེས་སོང་ཡི་ཟེར། ཏེ་སངས་རྒྱས་ཀྱིས་གསུངས་པའི་ཀུན་དགའ་བོ། དེའི་ཚེ་དེའི་དུས་ན་རྒྱལཔོ་ཉ་ཧོ་ལུ་སྐྱེས་མི་འདི་ག་ཨིན་ན་མ་ཤེས་པ་ཅིན་ང་ཨིན་སྨ་རེ་ཟེར། ཏེ་ཁོང་ཤིང་འཐུ་མི་མི་ལྔ་འབད་མི་འདི་གིས་དང་པ་ར་ངེ་གི་ཏེ་གཟུགས་ཁ་གི་ཤ་བཅད་ཟ་ཡི་ཟེར། ཏེ་ཨ་ནི་གི་འབྲེལ་བ་དང་སྨོན་ལམ་གྱི་ནུས་མཐུ་ལུ་བརྟེན་ད་རེས་ང་སངས་རྒྱས་ཆོས་ཀྱི་འཁོར་ལོ་བསྐོར་ནང་ཁོང་ངེ་གི་འཁོར་དང་པོ་སྦེ་སྐྱེ་དགོཔ་ཨིན་ཟེར། དེ་ལས་ཁོང་གི་ཤུལ་ལས་ཏེ་ཉ་ཧོ་གི་ཤ་བཅད་ཟ་མི་འདི་ཚུ་ཡང་ད་རེས་ཡང་ན་ང་ཝཱ་ར་ཎ་སི་ལུ་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ལྷ་བརྒྱད་ཁྲི་འབད་མི་ཅིག་ཆོས་ཞུ་བར་འོང་ཡི་ཟེར། དེ་བཟུམ་སྦེ་ངེ་གི་ཉེ་གནས་ཉེ་འཁོར་ལེ་ཤ་ཅིག་གིས་ཏེ་ང་ལས་ཆོས་ཞུ་བར་ལྷོད་ཅི། ཨ་ནི་ཚུ་ཡང་ག་ར་ཏེ་ཧེ་མ་སྔོན་གྱི་དུས་ན་ང་ཉ་ཧོ་ལུ་སྐྱེ་བའི་སྐབས་སུ་ལུ་ཏེ་ཉ་ཧོ་གི་ཤ་ཟ་ཡི་གི་འབྲེལ་བ་དང་སྨོན་ལམ་གྱི་མཐུ་ལས་བརྟེན་ཏེ་ཨིན་ཟེར། ཏེ་ཁོང་ལྔ་པོ་འདི་ཧེ་མ་ཡང་ཏེ་ང་གིས་ངེ་གི་གཟུགས་ཁ་གི་ཤ་བྱིན་ཏེ་སྦེ་ཁོང་གི་སྲོག་སྐྱབས་འབད་དེ་ཡོད། ད་རེས་ཏེ་དམ་པའི་གི་ཆོས་བཤད་དེ་སྦེ་ཁོང་གི་རྒྱུད་ཀྱི་ཉོན་མོངས་པ་དུག་གསུམ་གྱི་མེ་ཞི་བར་བྱས་ཅི་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངམ་ད་ཏེ་ཀུན་དགའ་བོ་དང་དེ་ན་ཡོད་པའི་གི་འཁོར་ལེ་ཤ་ཅིག་སངས་རྒྱས་ཀྱིས་གསུངས་མི་ལུ་རྗེས་སུ་ཡི་རང་སྟེ་སྦེ་ཏེ་དགའ་བ་ཚད་མེད་པ་ཐོབ་ཅི་ཟེར། དེ་བཟུམ་སྦེ་ར་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་འདི་སྔོན་ལོག་པ་ལམ་གྱི་དུས་ནང་ལུ་ཏེ་རྒྱལ་པོ་པདྨ་ཟེར་མི་ཅིག་གི་སྐྱེ་བ་བཞེས་ཅི་ཟེར། ཏེ་ཨ་ནི་རྒྱལཔོ་འདི་གི་མངའ་འབངས་ནང་ལུ་ཏེ་ནད་ཡམས་ཅིག་ཐོན་ཏེ་སྦེ་ཏེ་ནད་འདི་སྨན་ག་ཅི་གིས་བཅོ་ཁ་རྐྱབ་མ་ཚུགས་པའི་གི་ཏེ་ནད་ཡམས་ཅིག་ཨ་ནི་སྦེ་ཐོན་ཏེ་སྦེ་འོང་ནུག་ཟེར། ཏེ་ཨ་ནི་གི་སྐབས་སུ་ལུ་ཏེ་རྒྱལཔོ་འདི་གིས་ཁོ་རའི་རྒྱལ་ཁབ་ནང་གི་དྲུང་འཚོ་སྨན་པ་དེ་ཚུ་ག་ར་སྤུངས་སྦེ་སྦེ་ཏེ་ཁོང་དང་གཅིག་ཁར་ལུ་ཏེ་གྲོས་བསྡུར་འབད། ད་ད་རེས་ཀྱི་ནད་ཡམས་འདི་ག་ཅི་གིས་དྲག་ཚུགས་ཟེར་ཐབས་ཤེས་དྲིས་ཡི་ཟེར། ཏེ་ཐབས་ཤེས་དྲིཝ་ད་ཏེ་རྒྱལ་ཁབ་དེ་ནང་གི་དྲུང་འཚོ་ག་ར་གིས་ད་ནད་ཡམས་འདི་དྲག་པའི་གི་སྨན་མ་པ་ལས་ར་མེད་ཟེར། ཏེ་རྒྱ་མཚོ་ནང་ལས་ཏེ་ཉ་རོ་ཧི་ཏ་ཟེར་མི་ཅིག་ཡོད། ཨ་ནི་གི་ཤ་ཅིག་ཐོབ་པ་ཅིན་ཨ་ནི་རྐྱངམ་ཅིག་གིས་ཏེ་ནད་ཡམས་འདི་དྲག་ཚུགས་ཟེར་ཏེ་ཁོང་གིས་ཨ་ནི་སྦེ་སླབ་མས་ཟེར། ཏེ་རྒྱལ་པོ་པདྨ་འདི་གིས་ཐུགས་རྗེ་ཅིག་གནང་སྟེ་ཝའི་ད་ཉ་རོ་ཧི་ཏ་ཟེར་མི་འདི་གི་ཤ་འདི་དང་པ་ཐོབ་ཡང་མི་ཐོབ། ཐོབ་རུང་མི་ག་ར་ལུ་ལངམ་སྦེ་མི་ཐོབ། ཏེ་ཐོབ་སྟེ་ར་འབད་ས་ཅིག་རུང་ཏེ་ཉ་ཧོ་འདི་གི་སྲོག་བཅད་དགོ་པས། དེ་མི་བཏུབ་པས། ད་དེ་བ་འདི་ཏེ་ང་གིས་ སྨོན་ལམ་ཅིག་བཏབ་སྟེ་འབད་ཞིན་ན་ང་ར་ཚེ་འདི་ལས་ཚེ་འཕོས་ཞིན་ན་སྦེ་སྐྱེ་བ་ཤུལ་མ་ཉ་རོ་ཧི་ཏ་ཡི་སྐྱེ་བ་ལེན་ཏེ་སྦེ་ཏེ་འོང་དགོ་ནི་མས་ཟེར་ཐུགས་བཞེད་ཅིག་གནང་སྦེ་སྦེ་ཏེ་དེ་ཚེ་དུས་བཟང་ཅིག་གི་ཉིནམ་ལུ་ཏེ་ཁོ་ར་གི་ཕོ་བྲང་གི་ཐོག་ཁ་ལུ་བྱོན། ཏེ་དེ་ལས་གསོ་སྦྱོང་ཅིག་ལེན། ཏེ་དེ་ལས་སྨོན་ལམ་བཏབ་སྟེ་སྦེ་ད་སྐྱེ་བ་དེའི་ཤུལ་མ་ང་ཉ་རོ་ཧི་ཏ་ཡི་གི་སྐྱེ་བ་ལེན་ཞིན་ན་ད་རྒྱལ་ཁབ་འདི་ནང་གི་ནད་ཡམས་ན་མི་གི་མི་རེ་རེ་ལུ་ངེ་གི་ཤ་ཁམ་ཏོག་རེ་བྱིན་ཏེ་སྦེ་ཏེ་ནད་ཡམས་དེ་ལས་དྲག་ཚུགསཔ་ཅིག་ཟེར་ཐུགས་སྨོན་གནང་སྟེ་སྦེ་ཕོ་བྲང་གུ་ལས་མར་མཆོངས་ཏེ་སྦེ་ཚེ་འཕོས། རྒྱལ་པོ་འདི་དེ་སྦེ་གཤགས་གཤགསཔ་ཨིན་པས་ཟེར། ཏེ་རྒྱལ་པོ་བྱང་ཆུབ་སེམས་དཔའི་གི་ཐུགས་ཀྱི་སྨོན་ལམ་ལུ་བརྟེན་ཏེ་སྦེ་ཏེ་དེ་གི་ནུས་མཐུ་ཅིག་གིས་སྦེ་དུས་འཕྲལ་ལུ་ར་རྒྱ་མཚོ་དེ་ནང་ལུ་ཏེ་ཉ་རོ་ཧི་ཏ་ཏེ་ཉ་ཧོ་སྦོམ་ཅིག་གི་ཏེ་གཟུགས་སྦེ་ཏེ་རྫུས་སྐྱེས་སྦེ་གྲུབ་སྟེ་སྦེ་འོང་ནུག་ཟེར། ཏེ་ཁོང་དག་པ་ཅིག་ཏེ་རྒྱ་མཚོ་གི་མཐའ་མར་འོང་སྦེ་སྦེ་འབདཝ་ད་ཉ་རོ་ཧི་ཏ་འདི་བྱང་ཆུབ་སེམས་དཔའི་གི་སྤྲུལ་པ་འབད་ནི་དེ་གིས་ཏེ་ཁོ་གིས་ཁ་སླབ་ཤེས་པས་ཟེར། ཏེ་ཁོ་སྐད་རྐྱབ་སྟེ་སྦེ་ད་ཁྱེད་ཆ་ཁྱབ་ནད་ཡམས་འདི་ལས་དྲག་དགོ་པ་ཅིན་ང་ཉ་རོ་ཧི་ཏ་ཨིན། ངེ་གི་ཤ་འདི་ཁྱེད་ར་ཆ་ཁྱབ་ཀྱིས་ཁམ་ཏོག་རེ་ཁམ་ཏོག་རེ་སྤོ་སྟེ་ཟ་ཟེར། ཏེ་ཉ་ཧོ་འདི་གིས་ཏེ་ཆུ་གི་མཐའ་མ་ལུ་ཐོན་འོང་དེས་ཟེར། དེ་ལས་ཁོང་ཆ་ཁྱབ་ཀྱིས་ཏེ་ཉ་རོ་ཧི་ཏ་ཡི་ཤ་འདི་ཁམ་ཏོག་རེ་སྤོ་ཟ། དེ་ལས་གཞན་ཆ་ཁྱབ་ལུ་ཡང་ཏེ་ག་ར་ལུ་ད་ང་བཅས་ཀྱི་ནད་ཡམས་འདི་ལུ་ཕན་པའི་གི་སྨན་ཉ་རོ་ཧི་ཏ་འདི་ཨ་ནི་སྦེ་འདུག་ཟེར་སླབ་སྟེ། ནདཔ་ཡོད་ཚད་ཅིག་ཏེ་རྒྱ་མཚོ་མཐའ་མར་འོང་ཉ་རོ་ཧི་ཏ་གི་ཤ་འདི་སྤོ་ཟ་བའི་གི་སྐབས་སུ་ལུ་ཏེ་གཡས་ཁ་ཐུག་གི་ཤ་འདི་རྫོགས་ར་རྫོགསཔ་ད་ཏེ་གཡོན་ཁ་ཐུག་འདི་སྤོ་ཟཝ་ད་ལུ་ཉ་འདི་གིས་ཏེ་དཔུང་བསྐྱེད་ཤུགས་བསྐྱེད་དེ་སྦེ་སྙིང་སྟོབས་དང་ཐུན་མིན་གྱི་ནུས་པ་ལས་སྦེ་ཏེ་གཡས་ཁ་ཐུག་གི་ཤ་འདི་ལོག་འཇའ་འོང་། དེ་ལས་གཡོན་ཁ་ཐུག་འདི་ཟ་ཟཝ་ད་ལུ་དོ་རུང་གཡས་ཁ་ཐུག་འདི་གུ་ཤི་སྟེ་སྦེ་ཏེ་སྤོ་ཟ་སྦེ་སྦེ་ཏེ་རྒྱལ་ཁབ་འདི་ནང་གི་མང་མི་སེར་རེ་རེ་ལུ་ཏེ་རྒྱལ་པོ་བྱང་ཆུབ་སེམས་དཔའ་ཉ་ཡི་སྐྱེ་བ་བཞེས་ཏེ་སྦེ་འོང་། ཁོ་གི་ཤ་ཁམ་ཏོག་རེ་བྱིན་ཏེ་སྦེ་ནད་ཡམས་ལས་ཏེ་ཐར་བར་བྱེད་ཅི་ཟེར། དེ་ལས་མཇུག་ར་ཏེ་དེ་ལས་ཉ་ཧོ་འདི་གིས་ང་ཁྱེད་ཀྱི་རྒྱལཔོ་ཏེ་པདྨ་གི་སྐྱེ་བ་ཨིན་ཟེར། ཁྱེད་ཀྱི་ནད་ཡམས་ལས་དྲག་པའི་ཆེད་དུ་ལུ་ང་གིས་ཉ་རོ་ཧི་ཏ་ཡི་གི་སྐྱེ་བ་ལེན་ཏེ་སྦེ་ཁྱེད་ཀྱི་ཏེ་ནད་ཀྱི་འཇིགས་པ་ཐར་བར་བྱེད་ཅི་ཨིན། ད་ཁྱེད་ཆ་ཁྱབ་ཀྱིས་ང་ལུ་དྲིན་ལན་ཅིག་འཇལ་དགོ་ཟེར། ད་དྲིན་ལན་འདི་ག་ཅི་འཇལ་ནི་སྨོ་ཟེར། ད་ཁྱེད་ར་ཆ་ཁྱབ་ག་ར་གིས་སྡིག་པའི་གི་སེམས་སྤང་ཟེར། ཕན་པ་དགེ་བའི་གི་སེམས་འདི་ག་ར་གིས་བསྐྱེད་ཟེར། ད་ཨ་ནི་བསྐྱེད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ཁྱེད་ཆ་ཁྱབ་ལུ་ནད་ཡམས་འདི་ལོག་སྟེ་མི་འོང་ཟེར། ཏེ་ཉ་འདི་གིས་ཁོང་མི་ཚུ་ལུ་མིའི་ཁ་སྐད་རྐྱབ་སྟེ་སྦེ་ཨ་ནི་སྦེ་སླབ་ད་ཏེ་ག་ར་ཡིད་ཆེས་དད་པ་སྐྱེས་ཏེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་དེ་ལས་སྡིག་པ་སྤང་དགེ་བ་སྒྲུབ་སྟེ་སྦེ་ཏེ་རྒྱལ་ཁབ་འདི་ནང་གི་ནད་ཡམས་འདི་ཨ་ནི་སྦེ་དྲག་ཅི་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་འདི་ཚུ་གིས་ཏེ་སློབ་པ་ལམ་གྱི་དུས་ནང་ལུ་ཏེ་ཚོགས་བསགས་སྒྲིབ་པ་སྦྱང་སྦེ་འབད་བའི་གི་སྐབས་སུ་ལུ་ཁོང་གིས་ཏེ་ལུས་སྲོག་ཕངས་པ་མེད་པར་ཏེ་སེམས་ཅན་གྱི་དོན་ལུ་བཏང་སྟེ་སྦེ་ཏེ་ནད་ཡམས་ལས་ཐར་བར་བྱེད། དེ་བཟུམ་སྦེ་མུ་གེ་ལས་ཐར་བར་བྱེད་སྦེ་སྦེ་ཏེ་བྱང་ཆུབ་སེམས་དཔའི་གི་མཛད་པ་ཨ་ནི་བཟུམ་སྦེ་མཛད་དེ་ཏེ་བསོད་ནམས་དང་ཡེ་ཤེས་ཀྱི་ཚོགས་རྫོགས་ཏེ་སྦེ་སངས་རྒྱས་འགྱོཝ་ཨིན་པས། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ། ད་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་འདི་གིས་རྒྱལ་ཁབ་ཆོས་བཞིན་དུ་སྐྱོང་སྟེ་སྦེ་ཡོདཔ་ད་ལུ་ཏེ་ད་འཛམ་གླིང་རྒྱལ་སྤྱི་གི་ནད་ཡམས་ད་དེ་བཟུམ་ཅིག་ཐོན་སྦེ་སྦེ་དེ་གི་བྱེམ་འདི་ང་བཅས་ར་གི་རྒྱལ་ཁབ་ལུ་ཕོག་པའི་གི་སྐབས་སུ་ལུ་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་འདི་ཚུ་ཏེ་ང་བཅས་ར་རྒྱལ་ཁབ་ཀྱི་མང་མི་སེར་གྱི་དོན་ལུ་ག་དེམ་ཅིག་དཀའཝ་སྤྱད་དོ། ག་དེ་ཅིག་ཐུགས་འོ་བརྒྱལ་ཏེ་སྦེ་ཏེ་ཐབས་ཤེས་རྣམ་པ་སྣ་ཚོགས་ཕྱག་ལཱ་རྣམ་པ་སྣ་ཚོགས་ཅིག་མཛད་དེ་འབད་ཞིན་ན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ནད་ཡམས་འདི་ཏེ་ད་ཞི་ཐབས་ཀྱི་ཐབས་ལམ་མ་ཁེལ་དེ་ཅིག་སྒྲིག། ང་བཅས་ར་གི་རྒྱལ་ཁབ་ནང་གི་འབངས་མི་སེར་རེ་རེ་ལུ་ར་ནད་ཡམས་འདི་རྩ་ལས་ར་མ་ཐོབ་ཅིག་གི་ཏེ་ཐབས་དང་གནས་སྐབས་སྒྲིག་སྟེ་སྦེ་ཕྱག་ལཱ་མ་ཁེལ་དེ་ཅིག་གནང་སྦེ་སྦེ་འབདཝ་ད་ཏེ་ང་བཅས་ར་ཆ་ཁྱབ་ག་ར་གི་ཁ་ཐུག་ལས་ཏེ་ད་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་དེ་བཟུམ་ཅིག་ཏེ་ད་སྐུ་ཚེ་ལུ་བར་ཆད་མེད། ཏེ་ད་ཐུགས་ཀྱི་བཞེད་དོན་མ་ལུས་པ་འགྲུབ་བཅུག་ཟེར། ཏེ་ང་བཅས་ར་ག་ར་གིས་ད་ཕྱི་རུ་དྲོ་པ་ཏེ་ག་ར་གིས་ཐུགས་སྨོན་གནང་དགོ་ཟེར་ཞུ་ནི། ཏེ་ཐུགས་སྨོན་དེ་སྦེ་གནང་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་རེ་ལུ་སེམས་རེ་སེམས་རེ་ལུ་ནུས་པ་རེ་ཡོད་སྦེ་འབད་ནི་དེ་གིས་ཏེ་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་སྐུ་ཚེ་ལུ་བར་ཆད་མེད། ཁོང་གི་ཐུགས་རིག་འདི་ཚུ་ཅིག་དང་མ་འདྲཝ་སྦེ་ཐོན་ཏེ་སྦེ་ཏེ་ཕྱག་ལཱ་ག་ཅི་གནང་རུང་ གྲུབ་འབྲས་ཐོན། ཐུགས་ཀྱི་བཞེད་དོན་འདི་ཚུ་གྲུབ་འོངམ་ན་ར་ཏེ་དེ་ལས་ང་བཅས་ར་རྒྱལ་ཁབ་ཀྱི་འབངས་མི་སེར་འདི་ཚུ་སྐྱིད་ཏོང་ཏོ་རྒྱལ་ཁབ་རང་དབང་རང་བཙན་འདི་ཚུ་སྒྲིང་སྒྲིང་སྦེ་ཏེ་ང་བཅས་ཀྱི་བསོད་བདེ་བསོད་ནམས་ལུ་བརྟེན་ཏེ་སྦེ་ཐོན་འོང་ཟེར། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ག་ར་གིས་ཏེ་ད་སྤྱི་མཐུན་གྱི་ཕམ་བཟུམ་ཅིག་ང་བཅས་ཆ་ཁྱབ་ཀྱིས་ཏེ་དེ་ལས་ད་ཚེ་འདི་དང་ཕྱི་མའི་གི་སྐྱབས་དང་མགོན་བཟུམ་ཅིག་ཏེ་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་ཨ་ནི་བཟུམ་ཅིག་བཞུགས། ཕྱག་ལཱ་ཨ་ནི་བཟུམ་ཅིག་གནང་། བཀའ་དྲིན་ཨ་ནི་བཟུམ་ཅིག་མཛད་མི་འདི་ང་བཅས་ར་ཆ་ཁྱབ་ཀྱིས་སེམས་ལས་མ་བརྗེད་དགོ་ཟེར་ཞུ་ནི།